བདག་ཅག་ཉི་མ་ལྷོ་ལྗོངས་པ་རྣམས་ཀྱི་གཙུག་གི་ནོར་བུ་ཁྱབ་བདག་འཁོར་ལོའི་མགོན་པོ་མཐུ་ཆེན་ཆོས་ཀྱི་རྒྱལ་པོ་དཔལ་འབྲུག་པ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་མཆོག་གིས་བསྟོད་པ། རང་གི་ཡབ་འཁོར་ལོ་སྡོམ་པ་བསྟན་པའི་ཉི་མ་གིས་མཛད་གནང་བའི་གི་གསོལ་འདེབས་འཇིག་རྟེན་དབང་ཕྱུག་རྡོ་རྗེ་གསུང་བྱིན་རླབས་ཅན་འདི་གི་འབྲུ་དོན་ཅུང་ཟད་ཅིག་འགྲེལ་ཏེ་སྦེ་ཕུལ་ནི་ཨིན། སྤྱིར་བཏང་གསོལ་འདེབས་འཇིག་རྟེན་དབང་ཕྱུག་འདི་ལུ་མཁས་པ་འདི་ཚུ་གིས་འགྲེལ་བའི་སྐབས་སུ་ལུ་ཕྱི་ནང་གསང་བ་སྦེ་འགྲེལ་བཤད་རྒྱས་ཤིང་རྒྱསཔ་སྦེ་རྐྱབ་པའི་གི་སྲོལ་ཡོད། ད་ལྟོ་ང་བཅས་ར་ཆ་ཁྱབ་ཀྱིས་གོ་བདེའི་དབང་དུ་བཏང་སྟེ་སྦེ་མདོར་བསྡུས་ཅིག་སྦེ་ཏེ་བཤད་ཕུལ་ནི་ཨིན། དེ་ཡང་གསོལ་འདེབས་འཇིག་རྟེན་དབང་ཕྱུག་འདི་ལུ་ཤོ་ལོ་ཀ་གསུམ་ཡོད་པའི་གི་ཤོ་ལོ་ཀ་དང་པོ་འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡོ་ཟེར་མི་འདི་ཁ་ལས་མར་གྱི་ཤོ་ལོ་ཀ་གཅིག་གིས་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གི་ཁྱད་གཞི་ཆེ་བའི་ཡོན་ཏན་ལུ་བསྟོད་པ་རྐྱབ་ཨིན། ཤོ་ལོ་ཀ་གཉིས་པ་འདི་མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་ཟེར་མི་འདི་ཁ་ལས་མར་གྱི་འདི་གིས་ཞབས་དྲུང་རིན་པོ་ཆེ་གི་ཁྱད་ཆོས་མཁྱེན་པའི་ཡེ་ཤེས་བརྩེ་བའི་སྙིང་རྗེ་ནུས་པའི་མཐུ་སྟོབས་གསུམ་གྱི་ཆེ་བ་བརྗོད་ཞིནམ་ལས་བསྟོད་པ་ཕུལཝ་ཨིན། ཤོ་ལོ་ཀ་གསུམ་པ་འདི་ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར་ཟེར་མི་འདི་ཁ་ལས་མར་ཤོ་ལོ་ཀ་གཅིག་གིས་ཞབས་དྲུང་རིན་པོ་ཆེ་གི་མཛད་པ་འཕྲིན་ལས་བཞི་ལུ་སྨོན་པ་བཏོནམ་ཨིན། ད་གསོལ་འདེབས་འཇིག་རྟེན་དབང་ཕྱུག་འདི་ལུ་ཤོ་ལོ་ཀ་གསུམ་འདི་བརྗོད་དོན་གསུམ་གྱི་ནང་ལུ་བསྡུས་ཏེ་སྦེ་བརྗོད་དོན་དང་པོ་ཁྱད་གཞི་ཆེ་བའི་ཡོན་ཏན་ལ་བསྟོད་པ་ཟེར། བརྗོད་དོན་གཉིས་པ་འདི་ཁྱད་ཆོས་མཁྱེན་བརྩེ་ནུས་གསུམ་ལ་བསྟོད་པ་ཟེར། བརྗོད་དོན་གསུམ་པ་འདི་མཛད་པ་འཕྲིན་ལས་བཞི་ལ་སྨོན་པ་ཟེར། བརྗོད་དོན་གསུམ་ཡོད་པའི་ནང་ལས་བརྗོད་དོན་དང་པོ་ཁྱད་གཞི་ཆེ་བའི་ཡོན་ཏན་འདི་བཤད་ནི་ཨིན། དེ་ཡང་འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡོ། རྒྱལ་ཀུན་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་ཡིས་བསྙེན། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ད་འཇིག་རྟེན་དབང་ཕྱུག་ཟེརཝ་ད་དེ་གིས་ག་ཅི་སྟོནམ་སྨོ། དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གི་སྤྲུལ་གཞི་སྟོན་མི་དང་ཞབས་དྲུང་རིན་པོ་ཆེ་འདི་ག་ཅི་གི་སྤྲུལ་སྐུ་ཨིན་སྨོ་ཟེར། སྤྲུལ་གཞི་ག་ཨིན་སྨོ་ཟེརཝ་ད་འཇིག་རྟེན་དབང་ཕྱུག་ཨིན་ཟེར། འཇིག་རྟེན་དབང་ཕྱུག་ཟེར་མི་འདི་སྤྱན་རས་གཟིགས་ཀྱི་མཚན་ཉིད་ཨིན་ད། འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་ཟེར། ཐུགས་རྗེའི་རླབས་ཕྲེང་གཡོ་ཟེརཝ་ད་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་འདི་གི་ཐུགས་མཁྱེན་པའི་ཡེ་ཤེས་འདི་རྒྱ་ཆེ་གཏིང་ཟབ་ནི་འདི་གིས་རྒྱ་མཚོ་གི་གཟུགས་སུ་བཀོདཔ་ཨིན་ད། རླབས་ཕྲེང་གཡོ་ཟེར། རླབས་ཕྲེང་ཟེར་མི་འདི་རྒྱ་མཚོ་གི་མིང་གི་རྣམ་གྲངས་ཨིན་ད། རྒྱ་མཚོ་ལུ་གོ་ནི། རྒྱ་མཚོ་འདི་རྒྱ་ཆེ་ཞིང་གཏིང་ཟབ་པའི་སྒང་ཨ་ནི་གི་འགྲོས་བཟུམ་སྦེ་འཕགས་པ་སྤྱན་རས་གཟིགས་ཀྱི་ཐུགས་མཁྱེན་པའི་ཡེ་ཤེས་འདི་རྒྱ་ཆེ་གཏིང་ཟབ་ཨིན། ཨ་ནི་འབདཝ་ད་ལུ་ཐུགས་རྗེའི་རླབས་ཕྲེང་གཡོ་ཟེར། རླབས་ཕྲེང་གཡོ་ཟེརཝ་ད་རླབས་ཕྲེང་འདི་རྒྱ་མཚོ་ཨིན་མས་གོ་ཤིག། གཡོ་ཟེར་མི་འདི་སྦུག་ལུ་ཨིན་མས་གོ་ཤིག། ད་རྒྱ་མཚོའི་སྦུག་ལས་ག་ཅི་འཁྲུངསམ་སྨོ་ཟེརཝ་ད་མེ་ཏོག་པདྨ་འཁྲུངས་དོ་ཡོདཔ་ཨིན། དཔེ་ཨ་ནི་གི་འགྲོས་བཟུམ་སྦེ་འཕགས་པ་སྤྱན་རས་གཟིགས་ཀྱི་ཐུགས་མཁྱེན་པའི་ཡེ་ཤེས་ཀྱི་རྒྱ་མཚོ་ནང་ལས་ག་ཅི་འཁྲུངསམ་སྨོ་ཟེརཝ་ད་རྒྱལ་ཀུན་མཁྱེན་བརྩེ་ཟེར། རྒྱལ་བ་ཀུན་གྱི་མཁྱེན་པའི་ཡེ་ཤེས་བརྩེ་བའི་སྙིང་རྗེ་གི་རང་གཟུགས་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་འདི་འཁྲུངསམ་ཨིན་ཟེར་གོ་ནི། ད་ནི་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་འདི་དཔེ་ག་དང་འདྲ་ཟེར་བ་ཅིན་འཕགས་པ་སྤྱན་རས་གཟིགས་ཀྱི་ཐུགས་མཁྱེན་པའི་ཡེ་ཤེས་ཀྱི་རྒྱ་མཚོ་ནང་ལས་འཁྲུངས་ནི་འདི་གིས་དཔེ་མེ་ཏོག་པདྨ་དང་འདྲ་ཡི་ད། ཨ་ནི་འབདཝ་ད་འདབ་སྟོང་རྒྱས་པ་ལ་ཟེར། འདབ་སྟོང་འདི་མེ་ཏོག་པདྨའི་གི་མིང་གི་རྣམ་གྲངས་ཨིན། ཨ་ནི་རྒྱ་མཚོ་ནང་ལས་འདབ་སྟོང་མེ་ཏོག་པདྨ་འདི་འཁྲུངས་དོ་བཟུམ་སྦེ་འཕགས་པ་སྤྱན་རས་གཟིགས་ཀྱི་ཐུགས་མཁྱེན་པའི་ཡེ་ཤེས་ཀྱི་རྒྱ་མཚོ་ནང་ལས་རྒྱལ་ཀུན་མཁྱེན་པའི་རང་གཟུགས་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་འཁྲུངསམ་ཨིན་ཟེར། མེ་ཏོག་པདྨའི་གི་འདབ་མ་སྟོང་འདི་ཚུ་རྒྱས་ཏེ་སྦེ་འོངམ་ད་ལུ་ག་ཅི་བྱུངམ་སྨོ་ཟེར་བ་ཅིན་དྲི་བསུང་ཟེར་དྲི་ཞིམ་ཏོག་ཏོ་འདི་ཨ་ནི་བྱིན་ཚུགས་པས། ཨ་ནི་སྤྲོ་ཚུགས་པས། དེ་རྒྱས་ཚུགས་པས། དཔེ་ཨ་ནི་གི་འགྲོས་བཟུམ་སྦེ་འཕགས་པ་སྤྱན་རས་གཟིགས་ཀྱི་ཐུགས་མཁྱེན་པའི་ཡེ་ཤེས་ཀྱི་རྒྱ་མཚོ་ནང་ལས་རྒྱལ་ཀུན་མཁྱེན་བརྩེ་གི་རང་གཟུགས་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་མེ་ཏོག་པདྨ་ལྟ་བུ་འདི་འཁྲུངས་ཞིནམ་ལས་མེ་ཏོག་པདྨའི་གི་དྲི་བསུང་བཟུམ་འདི་ག་ཅི་བྱིནམ་སྨོ་ཟེར་བ་ཅིན་ཕན་བདེ་ཟེར། གནས་སྐབས་ཀྱི་ཕན་པ་མཐར་ཐུག་གི་བདེ་བ་ཟེར། གནས་སྐབས་ཀྱི་ཕན་པ་མཐོ་རིས་ཀྱི་ཞི་བདེ་དང་བདེ་སྐྱིད། མཐར་ཐུག་གི་ངེས་ལེགས་ཀྱི་འབྲས་བུ་རྫོགས་པའི་བྱང་ཆུབ་ཀྱི་གོ་འཕང་། ཨ་ནི་གནས་སྐབས་དང་མཐར་ཐུག་གི་ཕན་བདེ་གི་དྲི་བསུང་འདི་སྤྲོ་ཡི་ཟེར། གནས་སྐབས་དང་མཐར་ཐུག་གི་ཕན་བདེ་འདི་བྱིན་མི་ཟེར། གནས་སྐབས་དང་མཐར་ཐུག་གི་ཕན་བདེ་སྦྱིན་པའི་གི་གཉེན་འདི་ག་ཨིན་སྨོ་ཟེར་བ་ཅིན་ངག་དབང་རྣམ་རྒྱལ་ཟེར། ཞབས་དྲུང་རིན་པོ་ཆེ་ལུ་མཚན་ངག་དབང་རྣམ་རྒྱལ་ཟེར་ཞུ་མི་འདི་ང་ཟབ་རྒྱས་ཆོས་ཀྱི་མཛོད་ལ་མངའ་དབང་བསྒྱུར་བའི་དོན་གྱིས་ངག་དབང་ཟེར་ཞུ་ཡི། བདུད་དང་བདུད་ཀྱི་ཕྱོགས་ཐམས་ཅད་ལས་རྣམ་པར་རྒྱལ་ནི་འདི་གིས་རྣམ་རྒྱལ་ཟེར། ངག་དབང་རྣམ་རྒྱལ། ཞབས་ལ་གསོལ་བ་འདེབས་ཟེརཝ་ད་བླ་མའི་གི་ཞབས་པད་གདན་ཁྲི་དང་བཅས་པ་ལུ་དད་པ་དང་མོས་གུས་གདུང་ཤུགས་དྲག་པོའི་སྒོ་ལས་གསོལ་བ་བཏབ་སྟེ་སྦེ་ཞབས་བརྟན་གྱི་སྒོ་ནས་གསོལ་འདེབས་ཕུལ་ཡི་ད། ཞབས་དྲུང་རིན་པོ་ཆེ་གི་གསོལ་འདེབས་འཇིག་རྟེན་དབང་ཕྱུག་གི་ཤོ་ལོ་ཀ་དང་པ་འདི་ནང་ལས་ད་ང་བཅས་ཀྱིས་ག་ཅི་གོ་ཚུགས་ཅི། ཞབས་དྲུང་རིན་པོ་ཆེ་གི་ཆེ་བའི་ཡོན་ཏན་ང་བཅས་ཀྱིས་ཧ་གོ་ཡི། ཞབས་དྲུང་རིན་པོ་ཆེ་གི་ཆེ་བ་ག་ཅི་འདུག་གོ། ཞབས་དྲུང་རིན་པོ་ཆེ་འདི་ང་བཅས་ར་བཟུམ་མའི་གི་གང་ཟག་ཕལ་པ་མེན། ཁོ་སྤྱན་རས་གཟིགས་ཀྱི་སྤྲུལ་པ་ཨིན། ཁོ་གི་སྤྲུལ་གཞི་ག་སྦེ་བཞག་ནུག། འཇིག་རྟེན་དབང་ཕྱུག་ཟེར། འཇིག་རྟེན་དབང་ཕྱུག་འཕགས་པ་སྤྱན་རས་གཟིགས་འདི་ཁོ་གི་སྤྲུལ་གཞི་སྦེ་བཞག་པའི་སྒང་ལས་ཞབས་དྲུང་རིན་པོ་ཆེ་འདི་སྤྱན་རས་གཟིགས་ཀྱི་སྤྲུལ་པ་ཨིན་པ་གྲུབ་པས། ཕར་འཁྲུངས་རབས་ཕུན་སུམ་ཚོགས་པའི་ནང་ལུ་ཡང་སྤྱན་རས་གཟིགས་ཀྱི་སྐུ་ཕྲེང་12པ་འདི་ཞབས་དྲུང་རིན་པོ་ཆེ་ཨིན་པ་བཤད་བཞག་ནུག་མེན་ན། ད་ཨ་ནི་གིས་ཞབས་དྲུང་རིན་པོ་ཆེ་འདི་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཨིན། ད་ཞབས་དྲུང་རིན་པོ་ཆེ་སྤྱན་རས་གཟིགས་ཀྱི་སྤྲུལ་པ་ཨིན་པ་གྲུབ་པའི་སྒང་ལས་ཨོ་རྒྱན་གུ་རུ་རིན་པོ་ཆེ་གི་སྤྲུལ་པ་ཨིན་པ་ཡང་གྲུབ་པས། ག་ཅི་སྦེ། ཨོ་རྒྱན་གུ་རུ་རིན་པོ་ཆེ་འདི་སྤྱན་རས་གཟིགས་ཀྱི་སྤྲུལ་པ་ཨིན་མས་གོ་ཤིག། དེ་འབད་ནི་འདི་གིས་ཞབས་དྲུང་རིན་པོ་ཆེ་འདི་འཕགས་པ་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ་གཉིས་ཟུང་དུ་འཇུག་པའི་རྣམ་འཕྲུལ་ཅིག་ཨིན་ཟེར་ང་བཅས་ཀྱིས་ཨ་ནི་སྦེ་ཡིད་ཆེས་བསྐྱེད་དགོ་པས་ད། ཁོང་གིས་འགྲོ་དོན་འཕྲིན་ལས་བསྐྱངས་ས་མཇལ་ཏེ་འབད་ས་ཅིག་རུང་དང་པ་ར་བདེ་བ་ཅན་གྱི་ཞིང་ཁམས་ནང་ལས་འཕགས་པ་སྤྱན་རས་གཟིགས་འདི་འཛམ་བུ་གླིང་གི་སེམས་ཅན་འདི་ཚུ་ལུ་སྙིང་རྗེ་གིས་མ་བཟོད་པར་ཏེ་ཁོ་གི་ཐུགས་ཁ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་སྐུ་འཁྲུངས་ཞིནམ་ལས་ཏེ་དེ་ལས་འཛམ་བུ་གླིང་གི་སེམས་ཅན་འདུལ་བའི་དོན་ལུ་ཨོ་རྒྱན་སངས་རྒྱས་གཉིས་པ་བྱོན་ནུག་མེན་ན། ཁོ་གིས་འགྲོ་དོན་འཕྲིན་ལས་ག་དེམ་ཅིག་བསྐྱངས་ནུག། ང་བཅས་ར་གི་ལྷོ་མོན་ཁ་བཞི་གི་ལྗོངས་འདི་ནང་ལུ་ཡང་ཏེ་ཞབས་ཀྱིས་བཅགས་ཏེ་སྦེ་གསང་སྔགས་སྦས་ཡུལ་གྱི་གནས་སྦེ་ཁོ་གིས་བྱིན་གྱིས་བརླབས་བཞག་ནུག་གོ་ཤིག། བྱིན་གྱིས་བརླབས་བཞག་ཞིནམ་ལས་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་ཡང་སྲིད་སྤྲུལ་པའི་སྐུ་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་འདི་བྱོན་ནི་གི་མ་འོངས་ལུང་བསྟན་འདི་ཚུ་ཡང་གནང་སྦེ་སྦེ་ཏེ་ཁོ་རའི་ལུང་བསྟན་དང་འཁྲིལ་ཞབས་དྲུང་རིན་པོ་ཆེ་འདི་གིས་ལྗོངས་འདི་ནང་བྱོན་སྦེ་ཨོ་རྒྱན་རིན་པོ་ཆེ་གི་གདུལ་བྱ་ལྷག་མ་འདི་ཏེ་ཁོ་ར་གིས་སྐྱོང་གནང་ནུག་མེན་ན། ད་ཨ་ནི་འབདཝ་ད་ལུ་ང་བཅས་ར་གི་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་འདི་སྤྱན་རས་གཟིགས་དང་ཨོ་རྒྱན་རིན་པོ་ཆེ་གི་སྤྲུལ་པ་ཨིན། ཡིད་ཆེས་དང་དད་པ་བསྐྱེད་དགོཔ་ཨིན། ད་གསོལ་འདེབས་འཇིག་རྟེན་དབང་ཕྱུག་གི་ཤོ་ལོ་ཀ་གཉིས་པ་འདི་གིས་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་མཆོག་གི་ཁྱད་ཆོས་འདི་སྟོན་ནུག། ད་ཁོ་ལུ་ཁྱད་ཆོས་ཡོན་ཏན་ག་ཅི་ཡོདཔ་སྨོ་ཟེར་བ་ཅིན་མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་ཡལ་བར་མི་འདོར་བ། ནུས་པས་བདུད་དཔུང་འཇོམས་བྱེད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ད་མཁྱེན་པས་ཟེར་མི་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི་མཁྱེན་པའི་ཡེ་ཤེས་ཀྱི་སྟོབས་འདི་གིས་ཤེས་བྱའི་ཆོས་མ་ལུས་པའི་གི་ཡིན་ལུགས་ཇི་ལྟ་བ་བཞིན་དུ་གཟིགས་ཏེ་སྦེ་རྟོགས་པ་མངོན་དུ་གྱུར་པ་ཅིག་ཨིན། ད་རྟོགས་པ་མངོན་དུ་གྱུར་པའི་སྒང་ལས་ཏེ་སྤངས་པ་ཤུགས་ཀྱིས་གྲུབ་པའི་ད་མ་རིག་མུན་པའི་ཚོགས་འཇོམས་ཤིང་ཟེར་སྒང་ལས་མ་རིག་པ་ཟེར་བདག་ལྟ་ཆོས་སུ་སྒྲོ་འདོགས་པའི་གི་འཛིན་སྟངས་དཀོན་མཆོག་དང་ལས་འབྲས་མི་ཤེས་པའི་གི་མུན་པ་འདི་རྟོགས་པའི་ཡོན་ཏན་མཁྱེན་པའི་ཡེ་ཤེས་ཀྱི་ཉི་མ་འདི་གིས་མ་རིག་མུན་པའི་ཚོགས་འཇོམས་ཤིང་ཟེར་སྒང་ལས་སྤང་བྱ་མ་རིག་པའི་མུན་པའི་ཚོགས་རྩ་བ་དྲུངས་འབྱིན་གྱི་ཚུལ་གྱིས་སྤངས་པ་བསྟན་ཏེ་སྦེ་དེ་གིས་སྤངས་རྟོགས་ཕུན་སུམ་ཚོགས་པའི་ཡོན་ཏན་མངའ་བ་བསྟནམ་སྨོ། བརྩེ་བས་གཞན་དོན་ཡལ་བར་མི་འདོར་བ་ཟེར། བརྩེ་བ་སྙིང་རྗེ་ཆེན་པོས་གདུལ་བྱ་རྗེས་སུ་བཟུང་ཞིནམ་ལས་བསྡུ་བའི་དངོས་པོ་བཞིའི་སྒོ་ལས་སྦེ་སེམས་ཅན་འདི་ཚུ་ལུ་མཁོ་བ་སྦྱིན། སྙན་པར་སྨྲ། དོན་སྤྱོད། སེམས་ཅན་གྱི་དོན་དང་མཐུན་པ་སྦེ་མཛད་དེ་སྦེ་ཐབས་རྣམ་པ་སྣ་ཚོགས་ཀྱི་སྒོ་ལས་གདུལ་བྱ་སེམས་ཅན་ཡལ་བར་མི་འདོར་ཟེར། ཡལ་བར་མི་འདོར་ཟེར་མི་འདི་བཀོ་མི་བཞག་ཟེར། ཐབས་སྣ་ཚོགས་ཀྱི་སྒོ་ལས་སྦེ་གདུལ་བྱ་སེམས་ཅན་འདི་ཚུ་རྗེས་སུ་བཟུང་སྟེ་སྦེ་ལམ་དང་འབྲས་བུ་ལུ་བཀོད་གནང་མི་ཟེར། དེ་གིས་གཞན་དོན་ཕུན་སུམ་ཚོགས་པ་བསྟན་མི། ནུས་པས་བདུད་དཔུང་འཇོམས་བྱེད་ལྷ་ཡི་ལྷ། དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གི་ནུས་པའི་མཐུ་སྟོབས་འདི་གིས་གཞན་སྡེ་མ་རུངས་པ་རྣམས་ཚར་བཅད། བདུད་དཔུང་འཇོམས་བྱེད་ཟེར་ན་སངས་རྒྱས་མངོན་པར་རྫོགས་པ་སངས་རྒྱས་པ་ལུ་བར་དུ་གཅོད་པ་འདི་བདུད་བཞི་ཟེར། ཉོན་མོངས་པའི་བདུད། ཕུང་པོའི་བདུད། འཆི་བདག་གི་བདུད། ལྷའི་བུའི་བདུད་ཟེར་བདུད་བཞི་ཡོད་པས། ཨ་ནི་བདུད་བཞིའི་དཔུང་ཚོགས་མཐའ་དག་འཇོམས་པར་བྱེད་པའི་དོན་གྱིས་ཏེ་བདུད་དཔུང་འཇོམས་བྱེད་ཟེར། ལྷ་ཡི་ལྷ་ཟེར་སྒང་ལས་མིའི་འགྲོ་བ་འདི་ཚུ་གི་ལྷ་ཨིན་པ་མ་ཚད་ཁམས་གསུམ་ཆོས་ཀྱི་རྒྱལ་པོར་གྱུར་པའི་རྒྱུ་མཚན་གྱིས་ ལྷ་ཡི་ཡང་ལྷར་གྱུར་པ་ཅིག་ཨིན། དེ་ག་ཨིན་ན་ཟེར་བ་ཅིན་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། གསོལ་འདེབས་འཇིག་རྟེན་དབང་ཕྱུག་གི་ཤོ་ལོ་ཀ་གཉིས་པ་འདི་གིས་དཔལ་ལྡན་འབྲུག་པའི་གི་ཁྱད་ཆོས་མཁྱེན་པའི་ཡེ་ཤེས་འཇམ་པའི་དབྱངས་དང་མཉམ་པ། བརྩེ་བའི་སྙིང་རྗེ་སྤྱན་རས་གཟིགས། ནུས་པའི་མཐུ་སྟོབས་ཕྱག་ན་རྡོ་རྗེ། མཁྱེན་བརྩེ་ནུས་པའི་ཡོན་ཏན་དེ་ཙམ་ཅིག་མངའ་བའི་གི་སྐྱབས་མགོན་འདི་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ཨིན་ཟེར་ང་བཅས་ར་གིས་ཡིད་ཆེས་ཞིནམ་ལས་ཁོ་ང་བཅས་ཀྱི་སྐྱབས་མགོན་སྦེ་བསྟེན་དུ་རུང་། ང་བཅས་ཀྱིས་ཁོ་སྐྱབས་མགོན་སྦེ་བསྟེནམ་འདྲཝ་ཅིག་འབད་བ་ཅིན་ཁོ་གི་མཁྱེན་བརྩེ་ནུས་པའི་གི་ཡོན་ཏན་འདི་གི་སྐྱབས་འོག་ནང་ཚུད་པའི་སྒང་ལས་སྐྱེ་བ་དང་ཚེ་རབས་ཐམས་ཅད་དུ་ང་བཅས་བདེ་ནས་བདེ་བར་འགྱོ་བ་ལུ་ཐག་ཆོད་ཟེར་ཨ་ནེམ་བཟུམ་ཅིག་གི་ཡིད་ཆེས་བསྐྱེད་དེ་སྦེ་ཁོ་ང་བཅས་སྐྱབས་མགོན་སྦེ་བསྟེན་དགོ་ཟེར་ཞུ་ནི། གསུམ་པ་མཛད་པ་ཕྲིན་ལས་བཞི་ལ་སྨོན་པ། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་ཡི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་གུ། ཁམས་གསུམ་ཟེར་མི་འདི་འདོད་པའི་ཁམས། གཟུགས་ཀྱི་ཁམས། གཟུགས་མེད་པའི་ཁམས། ཁམས་གསུམ་དེ་ནང་རང་སྣང་འཁྲུལ་པའི་དབང་གིས་འཁོར་ཏེ་སྦེ་ཡོད་པའི་གི་སེམས་ཅན་འདི་ཚུ་འཁོར་བ་སྡུག་བསྔལ་གྱི་རྒྱ་མཚོ་འདི་ལས་སྒྲོལ་བར་མཛད་པའི་ཆེད་དུ། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས་ཟེར་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་འདི་འཆི་བ་མེད་པ་སྐུ་ཚེ་མགོན་པོ་ཚེ་དཔག་མེད་ལྟར་རྡོ་རྗེ་ཆོས་ལྡན་གྱི་ངོ་བོར་བརྟན་པོ་སྦེ་གདུལ་བྱ་མ་དག་པ་ལུ་སྐུ་རྡོ་རྗེ་སྤྲུལ་པའི་སྐུ། དག་པའི་གདུལ་བྱ་འདི་ལུ་གསུང་རྡོ་རྗེ་ལོངས་སྤྱོད་རྫོགས་པའི་སྐུ། གསང་བ་ཐུགས་རྡོ་རྗེ་ཆོས་ཀྱི་སྐུ། མཐར་ཐུག་རྡོ་རྗེ་གསུམ་དབྱེར་མི་ཕྱེད་པའི་ཡེ་ཤེས་རྡོ་རྗེ་ངོ་བོ་ཉིད་ཀྱི་སྐུ་རབ་བརྙེས་ཟེར་མངོན་དུ་གྱུར་ཟེར་མི་ཅིག་གོ། སྐུ་བཞིའི་གོ་འཕང་མངོན་དུ་གྱུར་ཞིནམ་ལས་སེམས་ཅན་འདི་ཚུ་འཁོར་བའི་སྡུག་བསྔལ་ལས་དྲངས་པའི་གི་ཆེད་དུ་ལུ་ཕྲིན་ལས་རྣམ་བཞིས་འགྲོ་ཡི་དོན་མཛད་པས་ཟེར་ཕྲིན་ལས་རྣམ་པ་བཞིའི་སྒོ་ལས་སྦེ་སེམས་ཅན་གྱི་འགྲོ་ཡི་དོན་བསྐྱངས་མི་ཨིན་ཟེར། ད་ང་བཅས་ར་གི་ལྗོངས་འདི་བཟུམ་ཅིག་ནང་ལུ་མཚོན་ཏེ་འབད་ས་ཅིག་རུང་ཧེ་མ་ང་བཅས་ཀྱི་ལྗོངས་འདི་མུན་པའི་གི་ཡུལ་ཟེར་དམ་པའི་ཆོས་ཀྱི་བསྟན་པ་མེད་པ་ཏེ་མུན་པ་སྦེ་སྡོད་སྡོདཔ་ཨིན། དེ་ནང་ལུ་ཏེ་ཆོས་ཀྱི་བསྟན་པ་འདི་བཙུགས་ཞིནམ་ལས་ཏེ་མི་ཤེས་པའི་རྨོངས་པ་འདི་ཚུ་ཕར་སངས། ལས་རྒྱུ་འབྲས་འདི་ཚུ་ཧ་གོ། ཏེ་བླང་དོར་གྱི་གནས་འདི་ཚུ་ཤེས་སྦེ་སྦེ་ཆོས་ཀྱི་བསྟན་པ་འདི་དར་འོང་མི་སྒང་ལས་རིམ་པ་བཞིན་དུ་ནད་ཡམས་མུ་གེ་འཁྲུག་རྩོད་འདི་ཚུ་རིམ་པ་བཞིན་དུ་ཞི་འགྱོ་ཡི་ད། ཏེ་ཨ་ནི་གི་ཞིའི་ཕྲིན་ལས་ཨ་ནི་སྦེ་བསྐྱངས་མི་ཨིན། དེ་ལས་རྒྱས་པའི་ཕྲིན་ལས་ང་བཅས་ར་གི་ལུང་ཕྱོགས་འདི་ནང་ལུ་ཆོས་སྲིད་གཉིས་ཀྱི་ཆབ་སྲིད་བཙུགས་ཞིནམ་ལས་ཏེ་རྒྱལ་ཁབ་རང་དབང་རང་བཙན་སྦེ་ཏེ་ཆོས་སྲིད་གཉིས་ཀྱི་ཆབ་སྲིད་སྐྱོང་བའི་རྒྱལ་ཁབ་སྦེ་ཆོས་ལྡན་གྱི་རྒྱལ་ཁབ་ཟེར་དཔལ་ལྡན་འབྲུག་པའི་རྒྱལ་ཁབ་ཟེར་རྒྱལ་ཁབ་གཞན་ལུ་ཡང་སྙན་གྲགས་བྱུང་མི་འདི་ཏེ་དཔལ་ལྡན་འབྲུག་པའི་གི་རྒྱས་པའི་ཕྲིན་ལས་ཨིན་པས། དབང་གི་ཕྲིན་ལས་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་ལས་བརྒལ་མེད་དེ་འབད་ས་ཅིག་ལུ་ཡང་ཏེ་རང་དབང་རང་བཙན་གྱི་རྒྱལ་ཁབ་གོང་དཔོན་ཡོད་ཐ་དམ་ཚིག་ཡོད་པའི་གི་རྒྱལ་ཁབ། རྒྱལ་ཁབ་གཞན་གྱིས་ཡིད་མི་ཤོར་ཚུགས་པའི་གི་གཞན་ཡང་དབང་དུ་བསྡུ་ཚུགས་པའི་རྒྱལ་ཁབ་ཅིག་སྦེ་འོང་མི་འདི་དཔལ་ལྡན་འབྲུག་པའི་གི་དབང་གི་ཕྲིན་ལས་ཨིན་པས། དྲག་པོ་གི་ཕྲིན་ལས་བསྟན་པའི་གི་རུ་དྲ་རྒྱལ་ཁབ་ཀྱི་དགྲ་བོ་འདི་ཚུ་ག་ར་ཕྱི་ནང་གསང་གསུམ་གྱི་ཐབས་སྣ་ཚོགས་ཀྱི་སྒོ་ལས་སྦེ་ཚར་བཅད་མི་འདི་དཔལ་ལྡན་འབྲུག་པའི་གི་དྲག་པོ་གི་ཕྲིན་ལས་ཨིན། ད་ཨ་ནི་ཕྲིན་ལས་རྣམ་པ་བཞིའི་སྒོ་ལས་སྦེ་སེམས་ཅན་གྱི་འགྲོ་དོན་མཛད་དེ་སྦེ་གནང་མི་འདི་ཏེ་ག་ཨིན་སྨོ་ཟེར་བ་ཅིན་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་ཨིན། ཁོང་ཇི་སྲིད་འཚོ་ཞིང་གཞེས་པར་གྱུར་ཅིག་གུ་ཟེར། ཇི་སྲིད་ཟེར་མི་འདི་གིས་དུས་ངོས་བཟུང་མི། དུས་ནམ་ཚུན་ཚོད་ཟེར་བ་ཅིན་འཁོར་བ་མ་སྟོངས་ནམ་མཁའ་མ་ཞིག་ཚུན་ཚོད་ཟེར་སླབ་ཨིན། དོན་དུ་འཁོར་བ་ནང་གི་སེམས་ཅན་མ་རྫོགས་ཚུན་ཚོད་ཀྱི་ནང་འཁོད་ལུ། འཚོ་ཞིང་གཞེས་ཟེར་བ་ཅིན་ཞི་བའི་དབྱིངས་ལུ་མ་བཞུགས་པར་སེམས་ཅན་གྱི་དོན་ལུ་བསྐལ་པ་རྒྱ་མཚོ་ཏེ་སེམས་ཅན་གྱི་རེ་བ་མ་རྫོགས་ཀྱི་བར་དུ་སེམས་ཅན་གྱི་འགྲོ་དོན་བསྐྱངས་ཏེ་སྦེ་བཞུགས་བཅུག་ཅིག་ཟེར་བའི་གི་ཏེ་སྨོན་ལམ་དང་ཏེ་བརྟན་བཞུགས་ཕུལཝ་མས། གསོལ་འདེབས་འཇིག་རྟེན་དབང་ཕྱུག་གི་ཤོ་ལོ་ཀ་གསུམ་པ་འདི་གིས་དཔལ་ལྡན་བླ་མའི་གི་མཛད་པ་ཕྲིན་ལས་བསྟནམ་སྨོ། དེ་ལུ་ཡིད་ཆེས་དང་དད་པ་སྐྱེས་ཞིནམ་ལས་མ་འོངས་པ་ན་ཡང་འཁོར་བ་ནང་གི་སེམས་ཅན་མ་རྫོགས་ཚུན་ཚོད་ནང་འཁོད་ལུ་དཔལ་ལྡན་བླ་མ་ངག་དབང་རྣམ་རྒྱལ་དང་དེ་གི་མཛད་པ་ཕྲིན་ལས་འདི་མི་ཉམས་པར་ཡུན་དུ་གནས་བཅུག་ཟེར་བའི་གི་སྨོན་འདུན་ཕུལ་ཡི། གསོལ་འདེབས་འཇིག་རྟེན་དབང་ཕྱུག་འདི་ཆོས་ཐམས་ཅད་ཀྱི་སྙིང་པོ་ཡང་སྙིང་པོ་གཅིག་ཏུ་དྲིལ་ཏེ་སྦེ་གསུངས་གསུངསམ་ཨིན། རྡོ་རྗེའི་གསུང་བྱིན་རླབས་ཅན་ཨིན། ང་བཅས་ར་གིས་དད་པ་དང་མོས་གུས་ཀྱི་སྒོ་ལས་སྦེ་ཚར་གཅིག་སྦྱངས་ཏེ་འབད་ས་ཅིག་རུང་བསྐལ་པ་ནས་བསྐལ་པ་བསགས་པའི་གི་ སྡིག་སྒྲིབ་ཀྱི་ཚོགས་ཐམས་ཅད་དེ་ལུ་བརྟེན་ཏེ་སྦེ་དག་ཚུགས་ཟེར། བརྒྱ་དང་སྟོང་སྦེ་བསགཔ་འདྲཝ་ཅིག་འབད་བ་ཅིན་རྟོགས་པ་དོན་གྱི་ཡེ་ཤེས་རྒྱུད་ལུ་སྐྱེ་ཐུབ་ནུག་ཟེར། རྒྱུན་དུ་ང་བཅས་ར་གི་ཉམས་ལེན་གསོལ་འདེབས་འཇིག་རྟེན་དབང་ཕྱུག་འདི་ལུ་འབདཝ་འདྲཝ་ཅིག་འབད་བ་ཅིན་ས་དང་ལམ་གྱི་ཡོན་ཏན་ཐམས་ཅད་རྫོགས་འོང་ནི་ཨིན་ཟེར། སྔོན་བྱོན་རྒྱལ་བ་གོང་མ་འདི་ཚུ་གིས་མགྲིན་གཅིག་སྦེ་གསོལ་འདེབས་འཇིག་རྟེན་དབང་ཕྱུག་གི་ཕན་ཡོན་ཨ་ནི་སྦེ་གསུངས་ཏེ་ཡོད་པས། སྤྱིར་བཏང་ང་བཅས་ར་བླ་མ་ལུ་གསོལ་བ་བཏབ་འདྲཝ་ཅིག་འབད་བ་ཅིན་གསོལ་བ་བཏབ་པའི་ཕན་ཡོན་བསམ་གྱིས་མི་ཁྱབ་པ་ཡོད་པའི་ཚུལ་གསང་སྔགས་ཀྱི་རྒྱུད་སྡེ་འདི་ཚུ་ལས་ག་དེ་སྦེ་བཤད་དེ་འདུག་གོ། བཀའ་བརྒྱུད་ཀྱི་གྲུབ་ཐོབ་གྲངས་ལས་འདས་པ་བྱོན་མི་འདི་ཚུ་ག་ར་བློ་བླ་མ་གྲོགས་གསོལ་འདེབས་ཨ་ནི་ལུ་བརྟེན་ཏེ་སྦེ་སྐུ་ཚེ་འདི་ལུ་གྲུབ་པའི་སར་བྱོན་བྱོནམ་ཨིན་ཟེར། དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ཉམས་ལེན་གཙོ་བོ་བླ་མའི་གསོལ་འདེབས་འདི་ལུ་བརྩོན་པར་མཛད་དགོ་ཟེར་ཞུ་ནི། ཁྱད་པར་ལྷོ་ལྗོངས་ས་ཡི་ལྟེ་བ་འདིར། བཤད་དང་སྒྲུབ་པའི་ཆབ་སྲིད་མི་ཉམས་པར། དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི། ཐུགས་བསྐྱེད་བསྟན་པ་དར་ཞིང་རྒྱས་གྱུར་ཅིག། རྡོ་རྗེ་འཆང་